ད་དེ་ལས་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཏེ་ང་བཅས་ཀྱི་འབྲུག་ལུ་ཏེ་ད་ལྷོ་ལུ་ཏེ་མ་བྱོན་མི་གི་ཧེ་མ་ལུ་ད་ཆོས་ལུགས་ལེ་ཤ་ཡོད་པའི་གི་ནང་ལས་ང་བཅས་ར་ཏེ་ད་འབྲུག་པ་བཀའ་བརྒྱུད་ཀྱི་ཆོས་ལུགས་འདི་ཏེ་གདན་ས་བརྒྱུད་པ་ལས་མར་ར་ཏེ་དེ་ཚུ་ཞུ་ཡི་ལགས། ཏེ་ད་ལོ་རྒྱུས་འཕྲོ་ཁ་འབདཝ་ད་ཏེ་ལོག་ཅི་ར་ཐོན་འགྱོཝ་མས། ཏེ་གདན་ས་བརྒྱུད་པ་ལས་མར་འབད་འབད་ཞིནམ་ལས་དང་པ་ར་ཏེ་ད་ང་བཅས་ཀྱི་དུས་རབས་12པའི་ནང་ཨིན་པས་སྨོ་ལགས། ཏེ་དུས་རབས་12པའི་ནང་ལུ་ཏེ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ད་སློབ་མ་ཏེ་གྲུབ་ཐོབ་གཏེར་ཁུང་པ་ཟེར་མི་འདི་ཏེ་ད་ང་བཅས་ཡར་ལས་མར་ད་གྲུབ་ཐོབ་གཏེར་ཁུང་པ་ཁོ་རའི་གི་མཚན་ངོ་མ་རིན་ཆེན་གྲགས་པ་དཔལ་ལྡན་ཟེར་མི་འདི་མས་ལགས། ད་ཨ་ནི་ཏེ་ཡར་ལས་བཏང་གནང་སྟེ་གིས་སྦེ་ཏེ་དེ་ལས་ཕར་ག་ཅི་ལོ་ལ་ཡ་དང་མགར་ས་ལས་མར་སྦེ་ཏེ་ད་བྱོན། ཏེ་ཕར་གྱི་ཏེ་ད་ང་བཅས་ར་ད་ལྟོ་ནངས་པ་དགོན་འོབས་མཚོ་ལམ་ཟེར་སྨོ། ད་ཨ་ནི་སྦེ་ཡོད་མི་འདི་ཚུ་ད་ཁོ་གི་གྲུབ་ཐོབ་གཏེར་ཁུང་པའི་གི་བརྒྱུད་པ་ཨིན་མས་པ་ལགས། ད་ཨ་ནི་སྦེ་བྱོན་ནུག་ཟེར་ཞུ་ནི། ཏེ་དེ་ལས་ང་བཅས་ནཱ་ཏེ་ད་ཐིམ་ཕུག་དང་སྤ་རོ་གི་ཁ་ཐུག་ལས་མར་འབད་བ་ཅིན་ཏེ་ད་དཔལ་ལྡན་འབྲུག་པ་རིན་པོ་ཆེ་གཙང་པ་རྒྱ་རས་ཁོ་ར་ཏེ་ད་གཤགས་རནམ་ད་ལུ་ཏེ་ཞལ་ཆེམས་ཏེ་དེ་ཁ་ལས་ག་དེ་སྦེ་གསུངས་ནུག་ཟེར་བ་ཅིན་ཏེ་ད་མ་འོངས་པ་ནང་ལུ་ཏེ་ཁམས་ཕྲུག་ལས་ཅན་ཅིག་ཏེ་ཁྱོད་ཀྱི་ཏེ་རྩ་བ་ལུ་ཐོན་འོང་། ད་ཨ་ནི་ལུ་དབང་དང་གདམས་ངག་བྱིན་ཞིནམ་ཉི་མ་ལྷོ་ཡི་ཕྱོགས་སུ་བཏང་ཟེར། ཏེ་ད་ཨ་ནི་གི་ལུང་བསྟན་འདི་ག་དེ་སྦེ་གསུངས་ནུག་ཟེར་བ་ཅིན་དབོན་རས་དར་མ་སེང་གེ་ལུ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་མ་འོངས་པ་ན་དབུས་གཙང་ལྗོངས་རྣམས་སུ། སངས་རྒྱས་བསྟན་པ་མི་འབྱུང་ལྷོ་རོང་དེར། བསྟན་པ་རིང་དུ་གནས་པར་འགྱུར་བས་ན། ཁམས་ཕྲུག་ལས་ཅན་ཁྱེད་དུ་འོང་སྟེ་མཆི་ཟེར། ད་མ་འོངས་པ་ནང་ལུ་དེ་ག་ལས་ར་ད་མངོན་ཤེས་གཟིགས་ས་ནུག། ཏེ་བོད་གངས་ཅན་གྱི་ལྗོངས་ལུ་ཏེ་ད་དབུས་གཙང་གི་ཕྱོགས་འདི་ནང་ལུ་ཏེ་ང་བཅས་ར་སངས་རྒྱས་ཀྱི་བསྟན་པ་འདི་ཏེ་ད་རྣལ་མ་མི་འབྱུང་ཟེར། ཏེ་སངས་རྒྱས་ཀྱི་བསྟན་པ་རྣལ་མ་གཙང་མ་འདི་ཏེ་མར་ཉི་མ་ལྷོ་རོང་གི་ཕྱོགས་འདི་ནང་ལུ་འབྱུང་ནི་ཨིན་ཟེར། ཨ་ནི་སྐབས་སུ་ལུ་འབྲུག་རྒྱལ་ཁབ་ཟེར་མིན་ནུག་པ་སྨོ། ལྷོ་རོང་དེར་ཟེར། བསྟན་པ་རིང་དུ་གནས་པར་འགྱུར་བས་ན་ཟེར་ན་སངས་རྒྱས་ཀྱི་བསྟན་པ་ཡུན་རིང་སྦེ་ཏེ་ནཱ་གི་ལྷོ་རོང་འདི་ནང་ལུ་གནས་ཏེ་སྡོད་འོང་ཟེར། ད་ཨ་ནི་འབདཝ་ད་ལུ་ད་ཁམས་ཕྲུག་ལས་ཅན་ཅིག་ཁམས་ཀྱི་ཁ་ཐུག་ལས་ཡང་ཏེ་ཆོས་ཀྱི་གདོང་ཁ་ལུ་ཐོན་འོང་། ད་ཨ་ནི་ལུ་གདམས་ངག་བྱིན་ཞིནམ་ལས་ཏེ་ཉི་མ་ལྷོ་ཡི་ཕྱོགས་སུ་ལུ་གཏོང་ཟེར། ཁམས་ཕྲུག་ལས་ཅན་ཁྱེད་དུ་འོང་སྟེ་མཆི། གདམས་ངག་བྱིན་ནས་ལྷོ་རོང་ཕྱོགས་སུ་ཐོངས་ཟེར། ད་ཨ་ནི་འབདཝ་ད་ལུ་ད་ཨ་ནི་སྦེ་བཏང་པ་ཅིན་སྤྱིར་ནི་འབྲུག་པའི་བསྟན་ལ་སྨན་པ་དང་། ཁྱད་པར་ལྷོ་རོང་སྐྱིད་པའི་ཉི་མ་ཤར་ཟེར། སྤྱིར་བཏང་གི་ཏེ་ད་ང་བཅས་ཀྱི་འབྲུག་པའི་གི་ཆོས་ཀྱི་དཔལ་ལྡན་འབྲུག་པའི་ཆོས་ཀྱི་དེ་ཏེ་མར་ཉི་མ་ལྷོ་ཡི་ཕྱོགས་སུ་ལུ་དར་ཞིང་རྒྱས་ཏེ་གི་ཕན་ནི་དང་ལྷག་པར་དུ་ཏེ་ད་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་འདི་ད་མར་ཉི་མ་ལྷོ་ཡི་ཕྱོགས་སུ་ལུ་བཏང་པ་ཅིན་ཏེ་ལྷོ་རོང་ལུ་ཡོད་པའི་གི་སེམས་ཅན་འདི་ཚུ་གི་སྐྱིད་པའི་གི་ཉི་མ་ཤརཝ་ཨིན་ཟེར། དེ་གིས་མ་དོ་བར་མ་འོངས་དུས་ན་ང་ཡང་དེར་འོང་ནས་ཟེར་གོ་ལས་ཁོ་ར་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཏེ་སྐུ་རུ་བཞེངས་ཏེ་གི་སྦེ་ནཱ་ལུ་བྱོན་ནི་གི་ལུང་བསྟན་དེ་ག་ལས་གནང་ད་ཡི་ལགས། དུས་རབས་12པའི་ནང་ལས་གནང་ཚར་ཡི། དུས་རབས་15པའི་ནང་བྱོན་ནི་གི་ལོ་རྒྱུས་17པའི་ནང་བྱོན་ནི་གི་ལོ་རྒྱུས་ལགས། ཨ་ནི་འབདཝ་ད་མ་འོངས་དུས་ན་ང་ཡང་དེར་འོང་ནས་ཟེར། ལུགས་གཉིས་བསྟན་པའི་ལམ་སྲོལ་འབྱེད་དུ་འགྱུར་ཟེར། ལུགས་གཉིས་ཟེར་ཨ་ནཱ་ལས་ཏེ་ད་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ཏེ་བཙུགས་ནི་ཟེར་ཏེ་ཡ་དུས་རབས་12པའི་ནང་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ལུང་བསྟན་གནང་ཚར་ཡི་ཟེར་ཞུ་ནི། ཨ་ནི་འབདཝ་ད་ལུགས་གཉིས་བསྟན་པའི་ལམ་སྲོལ་འབྱེད་དུ་འོང་ཟེར། དེ་དུས་འཕྲད་པའི་སྨོན་ལམ་གྱིས་ཤིག་ཟེར། ཨ་ནི་གི་ཚེ་ང་བཅས་གཉིས་ཚེ་ད་རེས་ང་བཅས་གཉིས་ཕྱད་མི་ཚུགས། ཏེ་ད་ང་མར་ཏེ་འབྲུག་ལུ་འོངམ་ད་ཏེ་ཕྱད་གེ་ཟེརཝ་ད་ལུ་ཏེ་ད་ག་དེ་སྦེ་སྨོ་ཟེར་བ་ཅིན་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཏེ་ཡང་སྲིད་རྒྱལ་དབང་རྗེ་ཀུན་དགའ་དཔལ་འབྱོར། རྒྱལ་དབང་རྗེ་ཀུན་དགའ་དཔལ་འབྱོར་གྱི་ཡང་སྲིད་ཏེ་ང་བཅས་ར་གོང་མ་ཆོས་ཀྱི་གྲགས་པ། གོང་མ་ཆོས་ཀྱི་གྲགས་པའི་ཡང་སྲིད་ཀུན་མཁྱེན་པདྨ་དཀར་པོ། ཀུན་མཁྱེན་པདྨ་དཀར་པོའི་གི་ཡང་སྲིད་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འབད་སྒོ་ལས་ཏེ་དུས་རབས་17པའི་ནང་ལུ་ང་བཅས་འབྲུག་ལུ་བྱོན་ཡི་སྨོ། སྤྱི་ལོ་1616ལུ། དེ་ལས་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་ཡང་སྲིད་ཏེ་སྲས་ཚེ་དབང་བསྟན་འཛིན་ཟེར། ཏེ་ད་ཨ་ནི་ལགས། ཏེ་སྲས་ཚེ་དབང་བསྟན་འཛིན་ཟེར་མི་འདི་ག་ལས་འཁྲུངས་ཡི་ཟེར་བ་ཅིན་ཆོས་རྗེ་འབྲུག་པ་ཀུན་ལེགས་ཀྱི་སྲས་ངག་དབང་བསྟན་འཛིན། ངག་དབང་བསྟན་འཛིན་གྱི་སྲས་ཚེ་དབང་བསྟན་འཛིན་འདི་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་ཡང་སྲིད་མས། ད་ཨ་ནཱ་ལུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ནཱ་ཐིམ་ཕུག་གི་ཁ་ཐུག་ལུ་བྱོནམ་ད་ལུ་སྦྱིན་བདག་གཙོ་བོ་རྟ་མགོ་གི་མཆོད་གཞིས་དང་བཅས་པ་སྦེ་ཕུལ་ཏེ་འབད་མི་འདི་ཏེ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡབ་ཏེ་སྲས་ཚེ་དབང་བསྟན་འཛིན་ཟེར་མི་འདི་ཨིན། ད་ཨ་ནི་འབད་ནི་འདི་གིས་ཏེ་ད་མ་འོངས་པ་ནང་ལུ་དེ་དུས་འཕྲད་པའི་སྨོན་ལམ་གྱིས་ཤིག་གསུངས་ཟེར། ད་ཨ་ནི་འདི་ཚུ་ལུང་བསྟན་བསླུ་བ་མེད་པ་སྦེ་ད་ཨ་ནི་སྦེ་བྱུང་སྟེ་གི་འདུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ད་དེ་གིས་ག་ཅི་སྟོནམ་སྨོ། གཅིག་ངག་དབང་རྣམ་རྒྱལ་འདི་ཀུན་མཁྱེན་པདྨ་དཀར་པོ་གི་ཡང་སྲིད་འཁྲུལ་བ་མེད་པ་ཨིན་ཟེར་མས། ཏེ་པདྨ་དཀར་པོ་འདི་གཙང་པ་རྒྱ་རས་ཀྱི་ཡང་སྲིད་འཁྲུལ་བ་མེད་པ་ཨིན་པ་ཏེ་སྨོ། གཉིས་འདི་ག་ཅི་སྨོ་ཟེར་བ་ཅིན་ལུགས་གཉིས་ཀྱི་བསྟན་པ་འདི་ད་ཨ་ནི་ད་མ་འོངས་པ་ནང་ལུ་ཏེ་གཙང་པ་རྒྱ་རས་ཁོ་ར་གིས་ཏེ་བཙུགས་ནི་སྦེ་ཏེ་དེ་ག་ལས་ར་ཐུགས་ཀྱི་ད་ཐུགས་སྨོན་མཛད་དེ་གི་སྦེ་དེ་སྦེ་བཞག་ལུང་བསྟན་འདི་ཚུ་གནང་ནུག་ཟེར་ཞུ་ནི་ཨིན་མས། ད་ཨ་ནི་འདི་ཚུ་གིས་གོ་བ་ཅིག་ལེན་དགོ་ལགས། དེ་མི་གིས་སླབ་མས་པ་ཏེ། ངག་དབང་རྣམ་རྒྱལ་ཟེར་མི་འདི་ཏེ་བར་ན་ཁོ་ལས་ཏེ་བླམ་ཏེ་ཡར་བོད་ལུ་ཏེ་སྡེ་སྲིད་གཙང་པ་དང་གཅིག་ཁར་ལུ་སྟབས་བདེཝ་མ་བདེཝ་ཅིག་ཐོན་ཏེ་ཁོ་ར་ཡར་སྡོད་ས་མེད་པར་ནཱ་སྐྱབས་བཅོལ་བ་བཟུམ་ཅིག་སྦེ་ནཱ་འཛུལ། དེ་ལས་ཏེ་ནཱ་ང་བཅས་འབྲུག་པའི་མི་འདི་ཚུ་འབྱུང་ཁུངས་མེད་པར་དེ་ལས་ཏེ་ཁོ་གིས་དབང་ཤུགས་བསྐྱེད་དེ་གི་སྦེ་ དེ་ལས་ཏེ་ཁོ་གི་འོག་ལུ་ཚུད་དེ་ཨ་ནི་སྦེ་འབད་ཟེར། དེ་སྦེ་འབད་ནི་འབད་བ་ཅིན་ཡར་ལས་མར་གྱི་ཨ་ནི་གི་ལུང་བསྟན་འདི་ཚུ་བྱིན་ར་མིན་ནུག་ཏེ། དེ་སྦེ་གློ་བུར་དུ་ཁོ་གིས་དབང་ཤུགས་གུ་བཀལ་ཐབས་ཤེས་གུ་བཀལ་དེ་སྦེ་འབདཝ་འབད་བ་ཅིན་ཧེ་མ་ལས་ཏེ་དུས་རབས་12པའི་ནང་ལས་ལོ་300 400གི་ཧེ་མ་ལས་ལུང་བསྟན་ག་དེ་སྦེ་གནང་ནི་སྨོ་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་ཨོ་རྒྱན་གུ་རུ་རིན་པོ་ཆེ་གིས་ཁམས་ཡུལ་རྒྱ་ཡི་རིགས་སུ་གྲགས་པ་དེ། མངའ་རིས་གཙང་གི་ཕྱོགས་སུ་གློ་བཞིན་གློ་ཙམ་འཁྱུག། དེ་ལས་དབུས་གཙང་ལྷོ་ཡི་ཕྱོགས་སུ་འབྲུག་བཞིན་གྲགས་ཟེར་མི་འདི་ཚུ་ཏེ་འདི་ལོ་སྟོང་ཕྲག་གི་ཧེ་མ་ལས་ཀྱི་ལུང་བསྟན་ཨིན་མས་པ་ཏེ་ལགས། ད་ཨ་ནི་འདི་ཚུ་ཏེ་གནས་སྐབས་ཅིག་མི་གིས་ཨ་ནི་སྦེ་བཟོ་བཞག་བཞགཔ་མེན་པས། ད་ཨ་ནི་ལུང་བསྟན་འདི་ཚུ་ལུ་བལྟ་སྟེ་གིས་སྦེ་ང་བཅས་ར་ག་ར་ཨོ་རྒྱན་གུ་རུ་རིན་པོ་ཆེ་ལུ་དད་པ་མེད་མི་མིན་ནུག། ང་བཅས་འབྲུག་རྒྱལ་ཁབ་ནང་ལུ་ཡིད་ཆེས་མེད་མི་མིན་ནུག། ཆོས་ལུགས་ག་ར་ཨིན་འདི་ཨིན་པས་ཟེར་ཅི་རུང་འདྲ། ཨོ་རྒྱན་གུ་རུ་རིན་པོ་ཆེ་ལུ་ཡིད་ཆེས་ཡོད་པ་ཅིན་དད་པ་ཡོད་པ་ཅིན་ཏེ་ཁོ་གི་ལུང་བསྟན་འདི་ཚུ་ལུ་ཡིད་ཆེས་དང་དད་པ་སྐྱེ་དགོ་འོང་ཟེར་མནོཝ་མས། ཨ་ནི་སྦེ་འབད་སྨོ་ཤིག་ལགས། ད་ཨ་ནི་ལས་སྦེ་ང་བཅས་ར་དབོན་རས་དར་མ་སེང་གེ་གིས་ཏེ་ད་དེ་ཚེ་ཡར་འགོ་ལས་ཚར་ཞུ་ཚར་ཡི་པ་སྨོ། ད་ལོ་རྒྱུས་མདོར་བསྡུས་སྦེ་བཞག་གེ། ཏེ་མར་འགྱོ་ཡི་ཚུ་མིན་ནུག་པ། དེ་འབདཝ་ད་ལུ་ཏེ་ང་བཅས་ར་བར་ན་ལས་ཀྱི་ཨ་ནི་སྐབས་སུ་སྐབས་སུ་བབ་པ་གི་དེ་ཚུ་ཐད་ཀར་ཐད་ཀར་གྱི་འདི་ཏེ་མ་འབད་བ་ཅིན་ང་བཅས་ཀྱིས་ཧ་ལམ་ཏེ་ད་ལུང་བཟུམ་ཅིག་སྦེ་འགྱོཝ་མས་པ། ད་རྣམ་ཐར་ཟེར་མི་འདི་ཏེ་ཁོ་ར་ག་དེ་ཁོ་ར་ཕར་དེ་ད་དེའི་སྐབས་ཀྱི་ལོ་རྒྱུས་འདི་ཚུ་ག་དེ་དྲག་དྲག་སླབ་དགོཔ་ཁག་ཆེ་བ་ལགས། འབྲེལ་བ་ཡོད་མི་གི་ཨིན་མས། རྣམ་ཐར་ཁ་གི་རྣམ་ཐར་བཤད་པའི་ཟེར་སླབ་པའི་ཏེ་མར་བཤད་པའི་སྒང་ལས་ལུང་བཟུམ་སྦེ་འགྱོ་བ་ཅིན་དེ་རྣམ་ཐར་གྱི་གྲལ་ཁར་མི་ཚུད། ཨིན་རུང་ཏེ་ད་ལ་ལུ་ཅིག་གིས་ད་ཡི་གུ་བྲིས་ཏེ་བཏངམ་མས། ཏེ་ད་ད་རེས་ནངས་པ་གི་མི་ལ་ལུ་ཅིག་གིས་ཏེ་རྣམ་ཐར་རེ་བཤད། ཆོས་འབྱུང་རེ་བཤད། རྒྱལ་རབས་རེ་བཤད་པའི་སྒང་ལས་མཁས་པའི་གི་གྲལ་ཁར་འཛུལ་ཨ་ནི་སྦེ་འབདཝ་མས། མཁས་པ་ཟེར་མི་འདི་དེ་སྦེ་མེན། མཁས་པ་ཟེར་མི་འདི་རབ་ཆོས་ཉིད་ཀྱི་བདེན་པ་མཐོང་དགོ། འབྲིང་ཡི་དམ་ལྷ་ཡི་ཞལ་གཟིགས་དགོ། ཐ་མ་བཅུ་ཕྲག་རིག་པའི་གི་གནས་ལུགས་མཁས་དགོ་ཟེར། ཏེ་ད་ང་བཅས་ར་ཆོས་འབྱུང་དང་རྒྱལ་རབས་ང་བཅས་ཀྱིས་ཨ་ཙི་རེ་བཤད་པས་ལགས། ཏེ་མ་འོངས་པའི་བསྟན་འཛིན་གྱི་སྐྱེས་ཆེན་གཞོན་ནུ་འདི་ཚུ་ལུ་ཨ་ཙི་རེ་མི་ཕན་ག་མནོ་སྟེ་གིས་སྦེ་གཅིག། གཉིས་འདི་ང་བཅས་ར་འབྲུག་རྒྱལ་ཁབ་འདི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་གདུལ་ཞིང་ཨིན་པས། ཁོ་ལུ་དད་པ་མེད་མི་ག་ཡང་མིན་ནུག། དེ་འབདཝ་ད་ཁོ་གི་སྐུ་ཚེ་གི་མཛད་རྣམ་འདི་ཚུ་ག་དེ་སྦེ་ཨིན་ན་མ་ཤེས་པར་སྡོད་མི་ལེ་ཤ་འདུག་པ། ད་ང་བཅས་ར་དཔེ་ཆ་ལྟ་མི་དང་བླམ་ཆོསཔ་འདི་ཚུ་གིས་འདི་མཁྱེན་མས་པ་ཏེ་ལགས། རྣམ་ཐར་ནང་བྲིས་བྲིསཝ་ཨིན་ནི། སྤྱིར་བཏང་གི་ང་བཅས་ར་ཏེ་ད་མི་ནགཔ་དད་པ་ཡོད་མི་ཏེ་འབྲུག་པ་བཀའ་བརྒྱུད་སྨོ། ཏེ་ཕ་རྒྱུད་བུ་བརྒྱུད་ཀྱི་དཔལ་འབྲུག་པ་རིན་པོ་ཆེ་གི་བུ་སློབ་སྦེ་སྡོད་མི་ད་ཨ་ནི་འདི་ཚུ་ཏེ་ད་དད་པ་འདི་ཡོད། ཏེ་དེ་གི་འབྱུང་ཁུངས་འདི་ག་དེ་སྦེ་ཨིན་ན་མ་ཤེས། དེ་མ་ཤེས་པར་སྡོད་སྡོད་པ་ར་ད་རེས་ནངས་པ་གི་མི་འདི་ཚུ་གིས་དེ་ལས་ལོ་རྒྱུས་འདྲཝ་མ་འདྲཝ་ཡར་སླབ་མར་སླབ་འབད་སྒང་ལས་ཏེ་ཨ་ནི་ཏེ་བློ་ཐེ་ཚོམ་གྱི་ངང་དུ་འགྱོ་སྟེ་གིས་སྦེ་ཏེ་ཨ་ནི་སྦེ་འགྱོ་མི་འདི་ཚུ་ལུ་ཕན་ནི་གི་ཆེད་དུ་ཨིན་ཟེར་ཞུ་ནི། ཏེ་ང་བཅས་མཁས་པའི་གི་མིང་བཏོན་ནི་དང་དེ་ཚུ་གི་ཆེད་དུ་མེན། མཁས་པ་ཨིན་ཟེར་ང་བཅས་ཀྱིས་ཞལ་གྱིས་མ་བཞེས། མཁས་པ་ཨིན་མེན་ལགས། ཏེ་དེ་རབ་ཆོས་ཉིད་ཀྱི་བདེན་པ་ཡང་མ་མཐོང་། འབྲིང་ཡི་དམ་ལྷ་ཡི་ཞལ་མཇལ་མ་ཚུགས། ཐ་མ་བཅུ་ཕྲག་རིག་པའི་གནས་ལུ་ཡང་མཁས་པ་མེན། མཁས་པ་མ་པ་ར་མེན་ཟེར་ཞུ་ནི། ཏེ་ད་དེ་ང་བཅས་ར་ནཱ་ག་ཅི་ར་ག་ཤེས་མི་ཅིག་ཏེ་ང་བཅས་ཀྱི་དྲིན་ཅན་རྩ་བའི་བླ་མ་བཀའ་དྲིན་ཅན་འདི་ཚུ་གི་ཡར་ལས་མར་གྱི་ཞལ་རྒྱུན་གསུང་རྒྱུན་དེ་དང་འཁྲིལ་ཏེ་ཁོང་ར་གིས་བརྩམས་བཞག་བཞག་པའི་གི་རྣམ་ཐར་འདི་ཚུ་ང་བཅས་ཀྱི་དོན་དག་ལུ་བརྩམས་བཞག་བཞགཔ་ཨིན་མས། དེ་ང་བཅས་ཀྱིས་འཆད་ཉན་མ་འབད་བ་ཅིན་ཏེ་མ་འོངས་པའི་གི་ཏེ་ང་བཅས་ར་གི་ཏེ་ད་འབྲུག་པའི་གི་ན་གཞོན་ཕོ་མོ་བསྟན་འཛིན་གྱི་སྐྱེས་ཆེན་འདི་ཚུ་ལུ་གོ་བ་བརྡ་སྤྲོད་ག་དེ་སྦེ་འབད་ནི་ཟེར་ཨ་ནི་འགན་ཁུར་ཅིག་འབག་སྟེ་གིས་སྦེ་ཏེ་འབད་དོ་ཟེར་ཞུ་ནི་ལགས་སྨོ་ཤིག་ལགས། ད་དེ་ཚུ་ཡང་ཏེ་ད་ལོ་རྒྱུས་སླབ་པའི་གི་ཞོར་ཁར་ཏེ་ད་ཐོན་འགྱོཝ་ཨིན་མས། ཏེ་ཁ་ཙ་ཁ་ཉིནམ་ཏེ་ང་བཅས་ར་གི་རྗེས་དྲན་ཚོགས་པ་ནང་ལུ་ཡི་གུ་དེ་སྦེ་བཏང་མི་ཐོན་ཡི་ཟེར་ཞུ་ནི་ལགས། ཏེ་དེ་བཏང་འོང་ལགས། ཏེ་དེ་སྦེ་བཏང་མ་ཏེ་ག་ཅི་ཁེ་བོ་ཏེ་ད་ག་ར་ཏེ་ད་ད་རེས་ནངས་པ་དུས་རབས་21པ་ནང་ལྷོད་མི་རང་གི་སེམས་ཁར་ཡོད་མི་འདི་ཕྱི་ལུ་སླབ་ནི་གི་དུས་ཚོད་ཨིན་ཟེར་ཞུ་དོ། ཏེ་དེ་སྦེ་གསུངས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་དབོན་རས་དར་མ་སེང་གེ་ལུ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ད་ལྟོ་ཨ་ནི་ང་གིས་ཡར་ལས་མར་འགྲེལ་བཤད་རྐྱབ་མི་གི་ལུང་བསྟན་འདི་གནང་འབད་ཞིནམ་ལས་ཏེ་ཕ་ཇོ་འབྲུག་སྒོམ་ཞིག་པོ་འདི་ཏེ་ད་དུས་རབས་ཏེ་13པའི་ནང་བྱོན། ཏེ་ཁོ་ར་འབད་བ་ཅིན་སྤྱི་ལོ་1179ལུ་འཁྲུངས་ནུག་ལགས། ཕ་ཇོ་འབྲུག་སྒོམ་ཞིག་པོ། དེ་ལས་1247ལུ་དགོངས་པ་རྫོགས་རྫོགསཔ་ཨིན་ཟེར་ཞུ་ནི་ཡ། རྟ་མགོ་རྡོར་གདན་ནང་སྦེ། ད་ཨ་ནི་ནཱ་བཏང་ཞིནམ་ལས་སྦེ་ཏེ་ད་ང་བཅས་ར་བྲག་བཞི་ལོ་ཕུག་བཞི་ལོ་ཟེར་ལེ་ཤ་ཡོད། ཏེ་ད་བྲག་བཞི་གི་གཙོ་བོ་འདི་ཐུགས་རྗེ་བྲག་ཨིན་ལགས། ཏེ་ཕུག་བཞི་གི་གཙོ་བོ་འདི་ཏེ་ད་ང་བཅས་ར་ག་ཅི་ལོ་བྲག་ཕུག་སེང་གེ་རྒྱལ་མཚན་ཟེར་མི་འདི་གིས་གཙོ་བོ་གྱུར་པའི་གི་ཕུག་བཞི། དེ་ལས་སྤ་རོ་སྒོམ་བྲག་གི་ཐུགས་རྗེ་བྲག་གིས་གཙོས་པའི་གི་བྲག་བཞི། ད་ཨ་ནི་སྦེ་བརྩི་ནི་ཡོད་ལགས། ད་གང་ལྟར་ཡང་ནཱ་ལུ་བཏང་གནང་ཞིནམ་ལས་སྦེ་དེ་ལས་ཏེ་ང་བཅས་ར་མ་གཅིག་སྤྲུལ་པ་མ་གཅིག་ལབ་སྒྲོན་གྱི་སྤྲུལ་པ་དེ་ལས་ཏེ་མཁའ་འགྲོ་བསོད་ནམས་དཔལ་སྒྲོན་སྨོ། ད་ཨ་ནི་འདི་ཚུ་གིས་སྦེ་ཏེ་ནཱ་ལས་ཕར་གདུང་སྲས་རིམ་པ་བཞིན་དུ་བྱོན་ཏེ་གིས་སྦེ་ཏེ་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འདི་དེ་སྦེ་དར་ཡི་ལགས་ཧེ་མ། དེ་ལས་སྦེ་ཏེ་ད་ང་བཅས་ར་གདན་ས་གི་གཙོ་བོ་ཏེ་ཡར་རྡོར་གདན་ནང་བཞུགས། དེ་ལས་རྟ་མགོ་ཆོས་དབྱིངས་རྫོང་ཏེ་དེ་བཟུམ་སྦེ་རྡོར་གདན་ཆུ་བ་རྫོང་ཟེར་སླབ་མས། ཏེ་ད་དེ་ལས་མར་ང་བཅས་ར་ཡར་ཐུགས་རྗེ་བྲག་གིས་གཙོས་པའི་གི་བྲག་བཞི། བྲག་ཕུག་སེང་གེ་རྒྱལ་མཚན་གྱིས་གཙོས་པའི་གི་ཕུག་ཆེན་བཞི། ཏེ་དེ་ཚུ་ནང་ལུ་ད་འབྲུག་པའི་གི་རྒྱལ་མཚན་བཙུགས། ཏེ་ང་བཅས་ར་ད་ཆོས་དང་ག་ཅི་གི་ཐད་ལས་འབད་ས་ཅི་རུང་ཏེ་ལྷོ་རོང་འདི་ནང་ལུ་སྐྱིད་པའི་གི་ཉིམ་ཤར། དེ་ལས་ལྷག་པར་དུ་ཏེ་ཁོ་རའི་གི་སྲས་ཏེ་ད་འདི་ཚུ་གིས་འབད་དགོ་ལས་ཏེ་སྲས་གསང་བདག་གར་སྟོན་གྱིས་ཏེ་ཕར་ཤར་གྱི་ཁ་ཐུག་ལུ་ཏེ་ད་ ཡར་ལས་མར་གདུང་བརྒྱུད་འདི་ཚུ་ཆོས་བརྒྱུད་འདི་ཚུ་སྤེལ། ཤར་ཝ་ཆེ་ཞལ་ངོ་འདི་ཚུ་བྱུང་། གདུང་སྲས་ཉི་མ་གིས་ནཱ་ཐིམ་ཕུག་ལྕང་སྒང་ཁ་གི་གཙོ་བོ་བཟུང་སྟེ་གིས་ནཱ་ཏེ་ད་ཐིམ་ཕུག་ལྕང་སྒང་ཁ་གི་ཆོས་རྗེ། སྲས་དབང་ཕྱུག་གིས་ཕར་དགོན་གྱི་ཁ་ཐུག་ལས་མར་ལུ་གཙོ་བོ་བཟུང་། དེ་བཟུམ་སྦེ་སྲས་བླ་མ་གིས་ཏེ་སྤ་རོ་དང་ཐིམ་ཕུག་གི་གཙོ་བཟུང་། ཏེ་སྲས་བླ་མ་ལས་དེ་ལས་ཏེ་གདུང་སྲས་འབྲོག་ཀུན་བཟང་རྡོ་རྗེ་ཟེར་མི་འདི་འཁྲུངས། དེ་གིས་ཡར་བདེ་ཆེན་ཕུག་གི་ཏེ་ཡར་སྟག་ལུང་གི་སྒྲུབ་སྡེ་གི་གདན་ས་བཏབ། ཏེ་དེ་གི་སྲས་ཏེ་དམ་སྤྲུལ་བློ་ལྡན་རྒྱལ་པོ། དམ་སྤྲུལ་བློ་ལྡན་རྒྱལ་པོ་ལས་སྦེ་ཏེ་ང་བཅས་ར་ཏེ་ཕ་རྒྱལ་མཆོག་དང་རྒྱལ་བཟང་མ་འདི་ཚུ་འཁྲུངས་ཏེ་གིས་སྦེ་ཏེ་ཨ་ནི་སྦེ་ཨིན། ཏེ་དེ་ལས་ང་བཅས་ར་དམ་སྤྲུལ་བློ་ལྡན་རྒྱལ་པོ་གིས་ཏེ་ལོག་ཤུལ་ཤུལ་ཏེ་ད་དུས་རབས་འབད་བ་ཅིན་ཏེ་ད་14པ་ནང་ལུ་ཨིན་པས། ཏེ་འཇམ་དབྱངས་ཀུན་དགའ་སེང་གེ་ཏེ་ཡར་མི་ཡར་ལས་མར་སྦེ་གདན་འདྲེན་ཞུ། ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ཅིག་འབྲུག་པ་བཀའ་བརྒྱུད་པའི་གི་ཆོས་ལྟ་བ་ཕྱག་རྒྱ་ཆེན་པོ་དང་དགོངས་པ་ནཱ་རོ་ཆོས་དྲུག་འདི་ཚུ་གནམ་མེད་ས་མེད་ཀྱི་ཏེ་སྤེལ་ཏེ་གིས་སྦེ་དེ་སྦེ་མཛད་ཅི་ཟེར་ཞུ་ནི། ད་དེ་བཟུམ་སྦེ་ཏེ་ང་བཅས་ར་ལྕང་སྒང་ཁ་ད་ག་ཅི་ལོ་འཇམ་དབྱངས་ཀུན་དགའ་སེང་གེ་གི་གདན་ས་ལགས། འཇམ་དབྱངས་ཀུན་དགའ་སེང་གེ་གི་གདན་ས་འདི་དེ་ལས་ཡར་བདེ་ཆེན་ཕུག་ལུ་སྒྲུབ་སྡེ་འདི་ཧེ་མ་ལས་འདུག། ཏེ་ཁོ་རའི་གི་གདན་ས་ངོ་མ་འདི་ཡར་ཆོས་འཁོར་རྩེ་ཨིན་མས། ད་རེས་ཡར་ཕ་ཇོ་སྡིངས་ཨ་ནི་ཡར་ག་ཅི་ལོ་ང་བཅས་ར་སངས་རྒྱས་སྒང་གི་ནང་ལས་ཡར་འགྱོ་ད་ཆོས་འཁོར་རྩེ་ལུ་དེ་ལུ་སྒྲུབ་སྡེ་སྦེ་བཙུགས་བཙུགསཔ་ཨིན་མས་ལགས། དེ་ལས་སྤ་རོ་ལུ་བྱོན་ཞིནམ་ལས་ཏེ་དགོན་ཁག་བདེ་ཆེན་སྡིངས་ཟེར་མི་འདི་འཇམ་དབྱངས་ཀུན་དགའ་སེང་གེ་གི་གདན་ས་ཨིན་མས། དེ་ལས་དགོན་ག་ཅི་ལོ་དགོན་རིན་ཆེན་སྡིངས། དེ་ལས་ཨ་ནཱ་ལུ་དེ་ལས་དགོན་རིན་ཆེན་སྡིངས་ཀྱི་ག་ཅི་ལོ་བླམ་དཔལ་ལྡན་སེང་གེ་གི་སྲསམོ་བཀྲ་ཤིས་ལྡན་ཟེར་མི་འདི་ཏེ་གསང་ཡུམ་འདི་ང་བཅས་འབྲུག་ལས་བཞེས་བཞེསཔ་མས་པ་ལགས། འཇམ་དབྱངས་ཀུན་དགའ་སེང་གེ། དེ་ལས་ཨ་ནི་གསང་ཡུམ་བཞེས་ཞིནམ་ལས་དེ་ལས་ཏེ་ང་བཅས་ར་ནཱ་འཇམ་དབྱངས་ཀུན་དགའ་སེང་གེ་འདི་ང་བཅས་ནཱ་ལྷོ་ལུ་སྦེ་འཁྲུངས་འཁྲུངསམ་ཨིན་པས་ལགས། གདུང་འཛིན་འཇམ་དབྱངས་ཀུན་དགའ་སེང་གེ་སྤྱི་ལོ་1345ལུ་འཁྲུངས་ནུག། ཏེ་སྤྱི་ལོ་1390ལུ་དགོངས་པ་རྫོགས་ནུག་ལགས། ད་ཨ་ནཱ་ལས་སྦེ་ཏེ་ད་ནཱ་ལས་འཇམ་དབྱངས་ཀུན་དགའ་སེང་གེ་གི་གདན་ས་དགོན་ཟབ་གསལ་གྱི་གཙུག་ལག་ཁང་བཏབ། ད་ཨ་ནཱ་ལས་མར་སྦེ་ཏེ་ད་དེ་གཞན་ཡར་ར་ལུང་ལས་མར་ང་བཅས་ར་འཁྲུལ་ཞིག་ནམ་མཁའི་རྣལ་འབྱོར་ཟེར་མི་འདི་ནཱ་ལུ་བྱོན་ཡི། ད་ནཱ་ཐིམ་ཕུག་མདོ་སྡེ་བྲག་གི་ཚུར་ཁ་ཐུག་དུས་དགོན་པ་ལོ། མདོ་སྡེ་བྲག་གི་མགུ་ཏོ་གི་སྒྲུབ་སྡེ། ད་ཨ་ནི་འདི་ཚུ་བཏབ་སྟེ་གིས་སྦེ་ཏེ་གདན་ས་དེ་སྦེ་བཏབ་གནང་ནུག་ལགས། ཏེ་དེ་ལས་དུས་རབས་15པའི་ནང་ལུ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ར་ཏེ་ང་བཅས་ར་རྒྱལ་དབང་རྗེ་ཀུན་དགའ་དཔལ་འབྱོར་ཏེ་ཚར་གཉིས་གསུམ་ཅིག་ར་འབྲུག་ལུ་བྱོན་ནུག། དེ་ལས་ཏེ་བུམ་ཐང་ལུ་ཡང་བྱོན་ནུག། དེ་ལས་གདན་ས་གཙོ་བོ་འདི་ཕར་སྤ་རོ་རྡོ་མཆོད་རྟེན་ཨིན་མས། ཡར་བྱེ་ལ་གོང་དཀར་རྫོང་ཟེར་མི་འདི་ཚུ་ཨིན་མས་ལགས། ཏེ་དགོན་ཁག་བདེ་ཆེན་སྡིངས་ཟེར་མི་འདི་ཚུ། དེ་ལས་ལ་སྟོད་དགོན་པ་ཚུ་ད་ཨ་ནི་རྒྱལ་དབང་རྗེ་ཀུན་དགའ་དཔལ་འབྱོར་གྱི་གདན་ས། དེ་ལས་མར་ཤར་པ་འབད་བ་ཅིན་ཤར་ཕུན་ཚོགས་གླིང་། ཤར་ཕུན་ཚོགས་གླིང་ཟེར་མི་འདི་ལ་ལུ་ཅིག་གིས་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གླིང་བརྒྱད་ཀྱི་ནང་ཚན་ལུ་སྦེ་བརྩི་མི་འདི་མེན་ལགས། ཤར་ཕུན་ཚོགས་གླིང་འདི་རྒྱལ་དབང་རྗེ་ཀུན་དགའ་དཔལ་འབྱོར་གྱི་གདན་ས་ཨིན་ཟེར་ཞུ་ནི། ཏེ་ད་དེ་གིས་མི་དོ་བར་སྤ་རོ་དོབ་བྱང་ས་ལུ་རྣམ་སྣང་དཔལ་སྣང་ཟེར་མི་འདི་ཨ་ནི་ཚུ་ཡང་ཏེ་ད་དཔལ་སྣང་ལྷ་ཁང་ཟེར་མི་འདི་ཚུ་ཡང་ཏེ་རྒྱལ་དབང་རྗེ་ཀུན་དགའ་དཔལ་འབྱོར་གྱིས་ཕྱག་བཏབ་བཏབཔ་ཨིན་མས་ལགས། དེ་ལས་ཨ་ནི་གི་ཤུལ་ཤུལ་ང་བཅས་ར་འབྲུག་ཆེན་ངག་དབང་ཆོས་རྒྱལ་མས་སྨོ་ལགས། ཏེ་ད་སྤྱི་ལོ་འབད་བ་ཅིན་1465ལས་1540ཚུན་ཚོད་བཞུགས་ནུག། ཏེ་ཁོ་ང་བཅས་འབྲུག་རྒྱལ་ཁབ་ནང་བྱོན། ཏེ་ཕར་སྤ་རོ་གི་ཁ་ཐུག་འབད་བ་ཅིན་འབྲུག་བཀའ་བརྒྱུད་ཆོས་སྡིངས་ཟེར་མར་ད་རུང་ད་ལྟོ་སྤ་རོ་ཚོང་འདུས་ལྷ་ཁང་ཟེར་མི་འདི། མར་རྡོ་རྗེ་ལུ་འབད་བ་ཅིན་རྡོ་རྗེ་ཆོས་འཁོར་སྒང་ཟེར་ཏེ་མར་ད་རེས་ང་བཅས་ར་རྗེ་བཙུན་མི་ལ་གི་སྐུ་འདྲ་བྱིན་ཅན་ཡོད་ས་འདི་མས། ད་ཡར་དོབ་ལུ་འབད་བ་ཅིན་དོབ་ཤར་བསམ་གཏན་རྩེ་མོ། ཡར་བྱེ་ལ་ལུ་འབད་བ་ཅིན་བྱེ་ལ་བསམ་གཏན་ཆོས་འཁོར། དེ་ལས་སྤྱི་མི་ཐང་རབ་བརྟན་གླིང་། དེ་ལས་ཕར་སྤུངས་ལ་གི་གདན་ས་སྤུངས་མོ་བདེ་ཆེན་ཆོས་འཁོར། ཐིམ་ཕུག་སྤང་རི་ཟམ་པ། སྤང་རི་ཟམ་གདོང་། འབྲུག་ཕོ་བྲང་སྡིངས་ཟེར་མི་འདི་ཚུ་ནཱ་ཐིམ་ཕུག་གི་ལགས། དེ་ལས་ཡར་ལྷུང་མཚོ་མས་ལགས། ལྷ་བཟོ་ཐེག་ཆེན་ཆོས་འཁོར། དེ་ལས་ཕར་ང་བཅས་ར་སྟོདཔ་འཕྲིན་ལས་སྒང་། འབྲུག་འཕྲིན་ལས་སྒང་། དེ་ལས་སྦེ་ཕར་དབང་འདུས་ཀྱི་ཁ་ཐུག་ལུ་ཁུ་བྱུག་ཆོས་སྐྱོང་ཕོ་བྲང་། མར་ཁྱི་སྦུག་ལྷ་ཁང་། ཁྱི་སྦུག་ལྷ་ཁང་འདི་ཏེ་ངག་དབང་ཆོས་རྒྱལ་གྱི་གདན་ས་ཨིན་མས་པ། ཏེ་རྣམ་ཐར་ག་ཏེ་ངག་དབང་ཆོས་རྒྱལ་སྦེ་ར་ཐོནམ་མས་ལགས། ཆོས་རྗེ་འབྲུག་པ་ཀུན་ལེགས་ཀྱི་མེན་པས། ཏེ་ལོག་ཤུལ་ཤུལ་ལས་ད་ཆོས་རྗེ་འབྲུག་པ་ཀུན་ལེགས་མར་བྱོན་བྱོནམ་འབདཝ་མ་ཤེས། དེ་ལས་འཆི་མེད་ལྷ་ཁང་ཟེར་སླབ་པས། དེ་ལས་ཡར་བྱི་ལི་སྒང་། དེ་ལས་སྤང་དགོན། བྱ་བྱ་དགོན། ད་ཨ་ནི་འདི་ཚུ་ཆ་མཉམ་ར་འབྲུག་ཆེན་ངག་དབང་ཆོས་རྒྱལ་གྱི་གདན་ས། ཏེ་གདན་ས་ལེ་ཤ་བཏབ། དེ་སྒང་བླམ་འབྲུག་ཆེན་ངག་དབང་ཆོས་རྒྱལ་འབྲུག་ལུ་བྱོན་མི་འོང་། ཏེ་མི་གིས་སླབ་ཡང་སླབ་ལགས། ཨ་ལོ་སྤུངས་མོ་སྤྲོ་ལྷོང་མ་འདི་སྨ་རེ། ད་མར་བླམ་ངག་དབང་ཆོས་རྒྱལ་གྱི་ལྷ་ཁང་བཞེངས་འོང་ཟེར། ཏེ་གནམ་མེད་ས་མེད་ཀྱི་ད་གདན་ས་རྒྱ་སྐྱེད་བཏང་སྟེ་གིས་དེ་སྦེ་མཛད་ནུག་ཟེར་ཞུ་ནི། ད་ཨ་ནི་བཟུམ་སྦེ་དེ་དང་གཅིག་ཁར་ལུ་ད་ང་བཅས་ར་སྤྱི་ལོ་1455ལུ་འཁྲུངས་མི་གི་ཆོས་རྗེ་འབྲུག་པ་ཀུན་ལེགས་ཏེ་ང་བཅས་ཀྱི་འབྲུག་ལུ་བྱོན། གྲུབ་རྟགས་སྣ་ཚོགས་ཅིག་སྟོན། ཏེ་ཁོ་རའི་གི་མཐའ་ནང་ལུ་ད་གདུང་སྲས་ངག་དབང་བསྟན་འཛིན་སྨོ་ལགས། སྟོདཔ་ཕྱག་མདའ་ནང་ལུ་ཏེ་ད་ཨ་ནི་སྦེ་གདུང་སྲས་ངག་དབང་བསྟན་འཛིན་བཞག་སྟེ་གིས་སྦེ་ཏེ་ཨ་ནི་སྦེ་ཏེ་ད་ལོག་ཤུལ་ཤུལ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཏེ་ད་ཡབ་ཚེ་དབང་བསྟན་འཛིན་གྱི་ཡབ་གདུང་སྲས་ངག་དབང་བསྟན་འཛིན་མས་སྨོ་ཤིག་ལགས། ད་ཨ་ནི་འདི་ཚུ་ཡང་ཏེ་ད་དེ་སྦེ་མཛད་གནང་ཡི། ཏེ་ལྷག་པར་དུ་ཆོས་རྗེ་འབྲུག་པ་ཀུན་ལེགས་ང་བཅས་ཀྱི་འབྲུག་རྒྱལ་ཁབ་ནང་བྱོན་ཏེ་གིས་སྦེ་ཏེ་ཁོ་ར་ཆོས་མེད་ལུ་ཆོས། ཆུ་མེད་ས་ལུ་ཆུ། བུ་མེད་མི་ལུ་བུ། ད་ཨ་ནི་སྦེ་གནང་སྟེ་གིས་སྦེ་ཏེ་ད་གནམ་མེད་ས་མེད་ཀྱི་བཀའ་དྲིན་ཆེན་པོ་ཨིན་མས་ལགས། དེ་ལས་དེ་གི་ཤུལ་ཤུལ་བདའ་སྟེ་གིས་སྦེ་དེ་ལས་ཏེ་ག་ཅི་ལོ་ཁྲི་ཐོག་བསྟན་པའི་གི་རྒྱལ་མཚན་བྱོན་ཏེ་གིས་སྦེ་ཤར་ཆུང་སེ་དར་རྒྱས་སྒང་ཟེར་མི་ནང་ལུ་ཏེ་གདན་ས་བཏབ་སྟེ་གནང་ནུག་ལགས། ཏེ་ཁོ་ཐང་དགོན་ཁོ་ཐང་དགོན་གསར་ཁ་ཟེར་མི་འདི་ཁོ་གིས་བཏབ་བཏབཔ་མས། དེ་ལས་ཡོངས་འཛིན་ངག་གི་དབང་ཕྱུག་བྱོན་ནུག་ལགས། སྤྱི་ལོ་1517་ལས་1553་གསུམ་སུ་བྱོན་མི་ཡོངས་འཛིན་ངག་གི་དབང་ཕྱུག། ཡབ་བསྟན་པའི་ཉི་མའི་གི་ཡབ་ཨིན། ད་ཨ་ནི་འདི་ཚུ་བྱོན། དེ་ལས་ཁོ་ཐང་བྱང་ས་རྫོང་ཀྲོང་གསར་ཆོས་འཁོར་རབ་བརྟན་རྩེ་ཟེར་ད་རེས་ཀྲོང་གསར་གྱི་ཏེ་